སྐུ་གཟུགས་བཟང་པོ། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ། བདུན་ཕྲག་གནས་ཚུལ་གཙོ་དོན་ནང་ལུ་མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འདུག། ཏེ་དུས་ཅི་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ལས་རྒྱལ་ཁ་ཐོབ་ཚུགས་པའི་རེ་བ་འདུག། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ལོ་2019ལས་2022ཚུན་རྒྱལ་གཞུང་འཛིན་སྐྱོང་སློབ་སྡེ་ནང་ལས་སློབ་སྦྱོང་མཐར་འཁྱོལ་མི་ཚུ་ལུ་མཇལ་འཕྲད་གནང་ཡི། མི་དབང་མཆོག་གིས་སློབ་སྦྱོང་མཐར་འཁྱོལ་མི་746དང་སློབ་སྡེ་འདི་ནང་ལཱ་འབད་མི་ཚུ་ལུ་ད་རེས་རྒྱལ་ཁབ་ནང་སྟབས་བདེཝ་མ་བདེཝ་ཚུ་གི་དོན་ཚན་ཚུ་དང་ཤུལ་ལས་འབྲུག་རྒྱལ་ཁབ་འདི་ལེགས་ཤོམ་བཟོ་དགོ་པ་ཅིན་ད་ལས་ཕར་འབད་དགོཔ་བཅའ་དགོཔ་ཚུ་གི་སྐོར་ལས་གསུངས་གནང་ཡི། མི་དབང་མངའ་ཞབས་མཆོག་གིས་གསུངས་མི་ནང་ད་རེས་འབྲུག་རྒྱལ་ཁབ་འདི་གཞི་འགྱུར་གྱི་དུས་ཚོད་ནང་ཡོད་ཟེར་ཨིནམ་ད་ང་བཅས་རའི་བུ་གཞི་ཚུ་ལུ་རྒྱལ་ཁབ་ཡིད་ངེས་ཐིང་ངེས་ཅིག་རྩིས་སྤྲོད་ཚུགས་ནི་དང་ང་བཅས་རའི་མ་འོངས་གནས་སྟངས་ལེགས་ཤོམ་བཟོ་ནིའི་དོན་ལུ་གོ་སྐབས་འདི་ང་བཅས་ཀྱི་ལག་པར་ཡོད་ཟེར་ཨིན་མས། ཏེ་མི་དབང་མཆོག་གི་ཐུགས་ཀྱི་ཚ་གྱང་དེ་ར་མི་སེར་ཚུ་གི་དཔལ་འབྱོར་དང་བདེ་སྐྱིད་འདི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གསུངས་མི་ནང་མ་འོངས་གནས་སྟངས་སྒྲིང་སྒྲིང་བཟོ་ནི་གི་གཞི་འགྱམ་ཟེར་རུང་རྟེན་གཞི་དང་ཤེས་རིག་འདི་ཨིན་རུང་ད་རེས་ང་བཅས་ལུ་ལས་དོན་དེ་གཉིས་ནང་ལུ་ཞན་སུ་ཅིག་སྦེ་ཡོད་ཟེར་ཨིན་མས། ཏེ་ཤུགས་ཆེ་བའི་དཔལ་འབྱོར་གྱི་འཆར་གཞི་མ་བརྩམས་པའི་ཧེ་མ་ར་རྟེན་གཞི་ཚུ་དང་ལཱ་འབད་ཐངས་བཅའ་ཐངས་ཚུ་ཡར་དྲག་བཏང་ནི་ནང་ལུ་འབད་དགོཔ་བཅའ་དགོཔ་ལེ་ཤ་འདུག་ཟེར་གསུངས་ཡི། ཏེ་ང་བཅས་རའི་མ་འོངས་གནས་སྟངས་འདི་ལེགས་ཤོམ་བཟོ་དགོ་པ་ཅིན་དཀའ་ངལ་དེ་ཚུ་སེལ་དགོ་ཟེར་གསུངས་ཡི། མི་དབང་མཆོག་གིས་ད་རེས་འབྲུག་རྒྱལ་ཁབ་ལུ་ཁེ་ཕན་ཟེར་རུང་འཛམ་གླིང་རྒྱལ་ཁབ་གཞན་ཚུ་ལས་ལེགས་སྨོན་དང་དག་སྣང་ལེགས་ཤོམ་ཡོད་མི་འདི་ཨིན་ཟེར་གསུངས་ཡི། ཏེ་མི་དབང་མངའ་ཞབས་མཆོག་གིས་གསུངས་མི་ནང་མི་གཞན་ཚུ་གིས་འབྲུག་རྒྱལ་ཁབ་དང་འབྲུགཔ་ཚུ་དམིགས་བསལ་དང་གཞན་དང་མ་འདྲཝ་ཅིག་སྦེ་བརྩི་མཐོང་བསྐྱེད་དེ་ཡོད་ཟེར་ཨིནམ་ད་ཨ་ནི་འདི་ང་བཅས་ལུ་སེམས་ཤུགས་ཐོབ་ས་ཅིག་འབདཝ་ལས་དེ་ལུ་བརྩོན་ཤུགས་དང་སྙིང་རུས་བསྐྱེད་དེ་འབྲུགཔ་ཅིག་ཨིན་པའི་ཆ་ལས་རྒྱལ་ཡོངས་ཀྱི་ངོ་རྟགས་སྒྲིང་སྒྲིང་བཟོ་ནི་ལུ་ལཱ་འབད་དགོ་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་ལྟ་བཤལ་ལས་སྡེ་ཚུ་གིས་ལྟ་བཤལ་གྱི་སྲིད་བྱུས་གསརཔ་འདི་གུ་བསམ་འཆར་འདྲཝ་མ་འདྲཝ་བཤད་དོ་ཡོདཔ་ཨིན། དེ་ཡང་ཁོང་ལས་སྡེ་ཚུ་གིས་སྲིད་བྱུས་གསརཔ་འདི་གིས་རྒྱལ་ཁབ་ཀྱི་ཕུགས་ལུ་ཕན་ཐོགས་ཚུགས་ནི་ཨིན་རུང་གནས་སྐབས་ཅིག་ཁོང་ལས་སྡེ་ཚུ་ལུ་སྟབས་མ་བདེཝ་བྱུང་ནི་མས་ཟེར་ཨིན་མས། ཏེ་ད་རེས་སྲིད་བྱུས་གསརཔ་འདི་ནང་ལྟ་བཤལཔ་རེ་གིས་ཞག་རེ་ནང་ཡུ་ཨེསི་ཌོ་ལར་200ཡུན་བརྟན་གོང་འཕེལ་གྱི་འཐུས་སྤྲོད་དགོ་པའི་ཁར་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོཔ་ཨིན་མས། ལྟ་བཤལ་གྱི་སྲིད་བྱུས་གསརཔ་དེ་གིས་ལྟ་བཤལ་ལས་སྡེ་ཚུ་ཚ་གྱང་ལང་སྟེ་ཡོདཔ་ད་དེ་ཡང་ལྟ་བཤལཔ་ཚུ་ལྟ་བཤལ་ལས་སྡེ་བརྒྱུད་དེ་ར་འོང་མ་དགོ་པའི་ཡོད་ནི་དེ་གིས་ཨིན་མས། ཨིན་རུང་ཁོང་ལྟ་བཤལ་ལས་སྡེ་ཚུ་གིས་ལམ་ལུགས་དེ་གིས་སྦེ་ཁོང་གི་ལས་སྡེ་ཚུ་ཡར་དྲག་བཏང་ནི་གི་གོ་སྐབས་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། For a little time, maybe a year or two. སྲིད་བྱུས་གསརཔ་ལས་བརྟེན་ཏེ་ལོ་གཅིག་དང་གཉིས་ཀྱི་རིང་ལཱ་ཁག་རྐྱབ་དོ་འོང་། ཨིན་རུང་ཕུགས་ལུ་འབད་བ་ཅིན་དེ་གིས་ར་ཕན་ཐོགས་ནི་ཨིན་མས། ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65འབད་ས་ལས་ད་རེས་200ལུ་ཡར་སེང་འབད་དེ་ཡོདཔ་ལས་ང་བཅས་ཀྱི་ཁ་ཐུག་ལས་ཐབས་ཤེས་གསརཔ་བཏོན་དགོཔ་འདི་ཁག་ཆེ། Industry as a whole for a short span of time. The raise of SDF to $200 with the གཞུང་གི་ཁ་ཐུག་ལས་དེ་སྦེ་ཐག་བཏོག་མི་འདི་ང་བཅས་ཀྱི་དོན་ལུ་ར་འོང་ཟེར་མནོ་དོ། ཨིན་རུང་དེ་འཕྲོ་ལས་ར་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200ལུ་ཡར་སེང་འབད་མི་འདི་སྟབས་མ་བདེཝ་བཟུམ་ཅིག་སྦེ་ཚོར་ཡི། ཟ་ཁང་དང་ལྟ་བཤལ་ལས་སྡེ་ཆུང་ཀུ་ཚུ་ལུ་ཚོང་ལཱ་གི་གོ་སྐབས་དེམ་ཅིག་ར་མི་མཐོང་པས། ཨིན་རུང་ང་བཅས་ཀྱི་ཁ་ཐུག་ལས་འགྱུར་བ་འདི་གི་དོན་ལུ་གྲ་སྒྲིག་འབད་དོ་ཡོདཔ་ལས་ག་དེ་སྦེ་འགྱོ་བཏུབ་ག་བལྟ་ནི་སྦེ་ཡོད། All are prepared to face the challenge. Maybe I think in the long run. རྒྱལ་ཁབ་དང་མ་འོངས་པའི་མི་རབས་ཚུ་གི་དོན་ལུ་ཐབས་ཤེས་འདི་ལེགས་ཤོམ་ཅིག་ཨིན་པས། ཨིན་རུང་ང་བཅས་བཟུམ་གྱི་ལྟ་བཤལ་ལས་སྡེ་ཆུང་ཀུ་ཚུ་ལཱ་ཁག་བཏང་ནི་མས། མི་ལེ་ཤ་ཅིག་ར་གཡོག་བྱང་དོ། ངེ་གི་ཁ་ཐུག་ལས་ལེགས་བསྒྱུར་འདི་ལུ་ངོས་ལེན་སྦོམ་སྦེ་ར་ཡོད། ཨིན་རུང་པོ་ལེནཌ་ལས་ལྟ་བཤལ་42འོང་ནི་སྦེ་ཡོད་མི་འདི་ཆ་མེད་སོང་ཡོདཔ་ལས་རྣམ་རྟོག་ལང་དགོཔ་ཐོན་ཡི། From Poland got cancelled. ཏེ་འབྲུག་ལྟ་བཤལ་ཚོགས་སྡེ་དང་འཁྲིལཝ་ད་ལྟ་བཤལ་ལས་སྡེ་ཚུ་གིས་ད་ལས་ཕར་ཡང་འཕྲོ་མཐུད་དེ་ར་འགན་ཁུར་སྦོམ་སྦེ་ར་འབག་དགོ་ཟེར་ཨིན་མས། དེ་བཟུམ་སྦེ་ལམ་ལུགས་གསརཔ་དེ་གིས་ལས་སྡེ་ཚུ་གི་བར་ན་ཐབས་ལམ་དང་རིག་རྩལ་གསརཔ་ཚུ་བཏོན་ཏེ་ཁོང་རའི་ལས་སྡེ་ཚུ་སྒྲིང་སྒྲིང་དང་ཡར་དྲག་བཏང་ཚུགས་པའི་རེ་བ་འདུག། དེ་ཡང་ལྟ་བཤལ་ལས་སྡེ་ཚུ་གི་ཚོང་འབྲེལ་དེ་ཁོང་རའི་ཞབས་ཏོག་དང་འཁྲིལ་ཏེ་འགྱོ་ནི་ཨིནམ་ལས་ལས་སྡེ་ཚུ་གིས་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་མ་བཏུབ་བཏུབ་སྦེ་ར་བྱིན་དགོཔ་ཨིན་མས། It's not that tour was not needed lah. སྒེར་གྱི་ལྟ་བཤལ་ལས་སྡེ་ཚུ་མི་དགོ་ཟེར་བའི་གི་ལོ་རྒྱུས་མེན། དེ་ཡང་ལྟ་བཤལཔ་ཚུ་ལུ་གདམ་ཁ་མང་སུ་ཅིག་སྦེ་བྱིན་ཐབས་ལུ་ཨིན། ལྟ་བཤལཔ་ཚུ་གིས་ལྟ་བཤལ་གྱི་ལས་རིམ་ཚུ་ཁོ་ར་གིས་ར་འཆར་གཞི་བརྩམ་ཚུགས། ཧེ་མ་འབད་བ་ཅིན་ཉིནམ་རེ་ནང་ལྟ་བཤལཔ་རེ་གིས་ཡུན་བརྟན་གོང་འཕེལ་གྱི་འཐུས་བརྩིས་ཏེ་འགྲོ་སོང་ཡུ་ཨེསི་ཌོ་ལར་200་དང་250་གཏང་དགོཔ་ཨིན། ཨིན་རུང་ད་རེས་ཡུན་བརྟན་གོང་འཕེལ་གྱི་འཐུས་ར་ཡུ་ཨེསི་ཌོ་ལར་200་འབདཝ་ལས་གཞན་མི་ཚུ་ལྟ་བཤལ་ལས་སྡེ་ཚུ་གིས་རྩིས་རྐྱབ་འོང་། And they also have an option to get payment directly to their accounts ལགས། ད་རུང་འབྲུག་ལྟ་བཤལ་ཚོགས་སྡེ་གིས་ལྟ་བཤལ་ལས་སྡེ་ཚུ་གོང་འཕེལ་དང་ཡར་དྲག་གཏང་ནི་གི་དོན་ལུ་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། རྒྱལ་ས་ལུ་མི་རློབས་འབུམ་ཕྱེད་དང་གཉིས་ལྷགཔ་ཅིག་སྡོད་དོ་ཡོདཔ་ད་དེ་དང་བསྟུན་པའི་བྱ་ངན་གྱི་ལཱ་འབད་མི་ཡང་མང་སུ་སྦེ་ཐོན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་བྱང་དང་ལྷོ་ཁ་ཐུག་གི་ཁྲིམས་སྲུང་དམག་སྒར་ཚུ་ནང་དོ་དམ་ཁང་གཉིས་སྒོ་ཕྱེ་སྟེ་འབད་རུང་ཐིམ་ཕུག་ཁྲོམ་ཁར་ཡོད་པའི་དོ་དམ་ཁང་དེ་ནང་བྱ་ངན་འབད་མི་ཚུ་དོ་དམ་ཁང་གི་ཤོང་ཚད་ལས་ལྷག་སྟེ་ཡོདཔ་ཨིན་མས། དོ་དམ་ཁང་འདི་ཁྲོམ་གྱི་སྦུག་ལུ་ར་ཡོདཔ་ད་འདི་ནང་ལུ་ཉིནམ་ཨ་རྟག་ར་བྱ་ངན་འབད་མི་ཚུ་བཙུགས་དོ་ཡོདཔ་ཨིན་མས། ཏེ་དོ་དམ་ཁང་འདི་ནང་ལུ་བྱ་ངན་འབད་མི་60་ལྷགཔ་ཅིག་ལས་བརྒལ་མི་ཤོང་དོ་ཡོདཔ་ཨིན་རུང་གཟའ་པ་སངས་ཀྱི་ཚེ་འདི་ནང་ལུ་མི་བརྒྱ་མ་ལངམ་ཅིག་ཨེབ་ཐག་རྐྱབ་སྟེ་ཡོདཔ་ཨིན་མས། ཨིན་རུང་ང་བཅས་རྒྱང་བསྒྲགས་ལུ་དོ་དམ་ཁང་གི་ནང་ན་པར་བཏབ་མ་བཅུགཔ་ཨིན། ཁྲིམས་སྲུང་གིས་བཀོད་མི་ནང་དོ་དམ་ཁང་ནང་མི་ལེ་ཤ་འོང་མི་གི་དོན་དག་ཅིག་འདི་ཁོང་གི་ཁ་ཐུག་ལས་ཉིནམ་རྟག་བུ་ར་ཉེན་སྲུང་ལྟ་སྐོར་འབད་ནི་དེ་གིས་ཨིན་ཟེར་བཤད་ཅི། ཏེ་ཁྲིམས་སྲུང་འགག་སྡེ་དང་འཁྲིལ་བ་ཅིན་བྱ་ངན་ཚུ་ཚད་འཛིན་འབད་ནི་གི་དོན་ལུ་ཁོང་གི་ཁ་ཐུག་ལས་སྤྲོ་སྟོན་ས་གོ་ཚུ་དམ་དམ་སྦེ་ར་ལྟ་རྟོག་འབད་དོ་ཟེར་ཨིན་མས། ཁོང་གིས་འབད་བ་ཅིན་དེ་ལས་བརྟེན་ཤུལ་ལས་དོ་དམ་ཁང་ནང་མི་གི་གྱངས་ཁ་མར་ཕབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འགག་སྡེའི་ཐོ་དང་འཁྲིལ་བ་ཅིན་སྤྱིར་བཏང་ལུ་བྱ་ངན་འབད་མི་ཚུ་མར་ཕབ་འགྱོ་སྟེ་ཡོདཔ་ཨིན་རུང་ན་གཞོན་བྱིའུ་བཟུབ་མི་དང་བརྡུང་བཟོ་འབད་མི་གི་བྱ་ངན་ཚུ་ཡར་སེང་འགྱོ་སྟེ་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་ཕྱི་འབྲེལ་ལས་དོན་ཚོགས་ཆུང་གིས་ན་ཧིང་དོ་དམ་ཁང་གི་གནས་སྟངས་ཚུ་བལྟ་བར་སོང་ནུག། ཁོང་རའི་སྤྱི་ཚོགས་ཀྱི་སྒྲིག་གཡོག་དང་བསྟུན་ཚོགས་ཆུང་དེ་གིས་དུས་དང་དུས་སུ་དོ་དམ་ཁང་ཚུ་ནང་ལྟ་སྐོར་འབད་དེ་གཞུང་ལུ་རྒྱབ་སྣོན་ཕུལཝ་ཨིན་མས། ཏེ་ལྟ་སྐོར་གྱི་སྐབས་དོ་དམ་ཁང་ནང་མི་ཚད་ལས་བརྒལ་བཙུགས་ཏེ་ཡོདཔ་སྦེ་མཐོང་པའི་ཁར་འགག་སྡེ་ཚུ་ཡང་ཚ་གྱང་དང་སེམས་སྡུག་ཕོག་སྟེ་ཡོདཔ་ཨིན་མས། ཚོགས་ཆུང་གིས་གཞུང་ལུ་གནས་སྟངས་འདི་ནན་ཏན་ར་བལྟ་དགོཔ་ཡོད་པའི་ཁར་དོ་དམ་ཁང་སོ་སོ་ཅིག་གི་དོན་ལུ་མ་དངུལ་ཡང་བགོ་བཀྲམ་འབད་དགོཔ་སྦེ་ཞུ་ནུག། དོ་རུང་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོཔ་སྦེ་ཞུ་ཡོདཔ་ཨིན་མས། དོ་དམ་ཁང་སོ་སོ་ཅིག་སྒོ་ཕྱེ་མི་དེ་གིས་འཕྲལ་ཅིག་གི་དོན་ལུ་མི་མ་ཤོང་པའི་དཀའ་ངལ་སེལ་ཚུགས་ནི་ཨིན་རུང་མཇུག་ལས་མཇུག་སུ་དེ་བཟུམ་སྦེ་ཐབས་ཤེས་སྟོན་མི་དེ་གིས་ཕན་ག་དེ་སྦེ་ཐོགས་འོང་ག་སླབ་མི་ཤེས་ནི་མས། ཏེ་མི་ཚུ་ལུ་ཁྲིམས་ཀྱི་སྐོར་ལས་དང་ཁྲིམས་འགལ་གྱི་ལཱ་འབད་བ་ཅིན་དེ་ལུ་ཉེས་ཁྲིམས་ཚུ་ག་དེ་སྦེ་ཡོདཔ་ཨིན་ན་བརྡ་སྤྲོད་མ་འབད་ཚུན་ཚོད་མི་ཚུ་གིས་ཁྲིམས་འགལ་གྱི་ལཱ་འབད་དེ་དོ་དམ་ཁང་ཚུ་ལུ་སྟབས་མ་བདེཝ་ཐོན་ཏེ་ར་སྡོད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་ཤེས་རབ་རྒྱལ་མཚན་དང་གཅིག་ཁར་པདྨ་གསལ་སྒྲོན་ཚེ་རིང་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཁྲོམ་སྡེའི་ས་གནས་ཚུ་ནང་ལས་ཕར་ཆུའི་ཡུར་བ་དང་བཙོག་དུང་ཚུ་ནང་ལས་ཆུ་ཁམས་ལོག་སི་སི་ཐོན་མི་དེ་གིས་མི་དང་སྣུམ་འཁོར་གཉིས་ཆ་ར་ལུ་སྟབས་མ་བདེཝ་བྱུང་དོ་ཡོདཔ་ཨིན་མས། ཏེ་དེ་བཟུམ་གྱི་སྟབས་མ་བདེཝ་དེ་ལོ་རིམ་བྱོན་ར་ཐོན་དོ་ཡོདཔ་ཨིནམ་ད་དེའི་ནང་དོན་ཉིད་ལས་གནམ་བྱཱར་ཆརཔ་རྐྱབ་པའི་དུས་ཚོད་ཁར་བཙོག་ཆུ་ཚུ་ཧེང་སྐལ་ར་ཐོན་དོ་ཡོདཔ་ཨིན་མས། ཉིནམ་དག་པ་ཅིག་གི་ཧེ་མ་ཆརཔ་རྐྱབ་མི་དེ་གིས་སྐྱེལ་འདྲེན་སྣུམ་འཁོར་འཁྱུ་སའི་སྦོ་ལོགས་ཁ་ལུ་ཡོད་པའི་ཨ་ནི་བཙོག་དུང་དེ་ནང་ལས་བཙོག་ཆུ་ལུད་དེ་འོང་ནུག། ཏེ་བཙོག་ཆུ་ཐོན་ཏེ་འཁོར་ལམ་ག་ར་ཆུ་འཁྱིལ་མི་དེ་གིས་ས་གནས་དེ་ནང་ལས་འོང་མི་མི་དང་སྣུམ་འཁོར་ཚུ་སྟབས་མ་བདེཝ་ཐོན་ཏེ་ཡོདཔ་ཨིན་མས། དེ་བཟུམ་སྦེ་ཉིནམ་དག་པ་ཅིག་གི་ཧེ་མ་ཁྲོམ་གྱི་གླ་འཁོར་བཞག་སའི་ཉེ་འདབས་ལུ་ཡང་ཆུ་ལུད་དེ་སྦེ་འོང་ཡོདཔ་མ་ཚད་ཚོད་བསྲེ་ཁྲོམ་གྱི་ས་གོ་ནང་ལུ་ཡང་དེ་བཟུམ་སྦེ་ར་བཙོག་ཆུ་འཁྱིལ་ཡོདཔ་ཨིན་མས། ཏེ་ས་གནས་ནང་སྡོད་མི་ཚུ་གིས་སླབ་མིའི་ནང་ཁྲོམ་གྱི་ས་གོ་ནང་དེ་སྦེ་མཐོང་མི་དེ་ཁམས་ལོག་སི་སི་ཨིནམ་མ་ཚད་དྲིམ་ཡང་མནམ་མས་ཟེར་བཤད་ཅི། ང་བཅས་ནཱ་ལུ་ག་ཅི་ལོ་ཆརཔ་རྐྱབ་པ་བཟུམ་འབདཝ་ད་གནམ་མེད་ས་མེད་ཆུ་འཁྱིལ་འོང་མས། ལམ་ཧ་ཀ་ཧུ་ཀ་སྦེ་ར་ཡོད་ནི་དེ་གིས། དེ་ལས་ཌའི་ཝར་གཞོནམ་འབད་བ་ཅིན་ལ་ལུ་ཅིག་གིས་ར་གནམ་མེད་ས་མེད་སི་པིཌ་སྦེ་བཏང་འོང་མས། དེ་ལས་ལ་རྒན་གྱི་འབད་མི་འདི་ཚུ་གིས་ར་བལྟ་ཡི་བལྟ་ཡི་སྦེ་འགྱོཝ་མས་པ། དེ་ལས་རོགས་ཆུ་གཏོར་འོང་བཟུམ་འབདཝ་མས། མ་པ་ལས་སྟབས་ར་མི་བདེ། ཏེ་ཆརཔ་རྐྱབ་སྒང་ལས་ཆརཔ་གནམ་མེད་ས་མེད་ཆར་ཆུ་པུ་ར་ནང་འཁྱིལ་སྒང་ལས་ཏེ་མི་གཱ་རི་ནང་འཛུལ་མ་ཚུགས། གཱ་རི་ནང་ལས་ཕྱི་ཐོན་ཅི་མི་གོ་མ་ཧམ་སྦེ་སྐྱབས་པར་མེད་པར་ཏེ་ཆུ་ཨ་ནི་སྦེ་རྒྱ་མཚོ་འཁྱིལ་ཏེ་ཨ་ནི་སྦེ་འདུག་ལགས། སྟབས་མ་བདེཝ་འདི་སྦོམ་འདུག་ལགས། ཏེ་སྡོད་ནི་འདི་ཏེ་ལགས། ཨ་ནཱ་ཆུ་འཁྱིད་ག་དེ་སྦེ་ཨིན་ན་མ་ཤེས། ཏེ་ག་དེ་སྦེ་བཟོ་དྲག་ག་ཡོང་ཅིན་ཏེ་གཡོག་ར་བཏོན་དགོ་པས། ཡོང་ཅིན་ཆུ་ཕར་འགྱོ་ས་གི་ནི་མིན་ནུག། ཨ་ནཱ་མར་པུ་ར་ཆརཔ་རྐྱབ་སྟེ་ཡར་ནཱ་ངེའི་ཁྱིམ་ནང་ཆུ་འཛུལ་ནི་གོ་ལ་ཡོད་རུང་ཚོང་དང་པུ་ར་ཆུ་ནང་འཛུལ་ཏེ་ལཱ་ཁག་འབད་ནི། ཨ་ནི་གཞུང་ལུ་སྤྲོད་དེ་ཨ་ནི་ཚང་མ་ནི་ང་ལས་ནི་མེད། ཏེ་ད་ལྟོ་ཡང་ནཱ་མར་ཆུ་ཨ་ནི་སྦེ་ར་མེད་དེ། ཨ་ནི་མར་མ་པ་ལས་ལམ་ཨ་ནི་མར་ཅིག་ལེགས་ཤོམ་སྦེ་སེལ་ཏེ་ར་མ་ཐོབ། ད་ལྟོ་ཨ་ནི་སྦེ་ར་ཡོད་ལགས། ད་རུང་མི་ལ་ལུ་ཅིག་གིས་དེ་སྦེ་བཙོག་དུང་ཚུ་ནང་ལས་བཙོག་ཆུ་འཐེན་མི་འདི་མི་གི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་ཨིན་མས། ཨ་ནི་སྦེ་ཆརཔ་བཀྱིགས་སྦེ་སྡོདཔ་ད་ལུ་སམ་མར་ཊའིམ་ནང་འདི་ད་རུང་འབུཔ་ཨ་ནི་ཟེ་ནོམ་ལ་སོགས་པ་འདི་ཚུ་གིས་ཕྱུ་གུ་འདི་ཚུ་ཚ། དེ་ལས་མི་འདི་ཚུ་ལུ་ནད་གཞི་མ་ལེ་རི་ཡ་བཟུམ་ཅིག་མེན་མེན་ན། ཨ་ནི་འབད་ནི་གིས་ཁོང་འདི་ཚུ་ལུ་ནད་གཞི་འདི་ཚུ་ཐོབ་ནི་ཉེན་ཁ་འདུག་ཟེར་ཨིན་ལགས། ཨ་ནི་ཆུ་བཀྱིག་ས་འདི་ད་ཨ་ནི་ཁྲོམ་སྦུག་ནང་འབད་ནི་འདི་གིས་མི་འདི་ཚུ་གིས་ཨ་ནི་མི་འདི་ཚུ་ཡང་ནཱ་ལས་མར་འགྱོ་ནི་མང་ནི་འདི་གིས་ལྟཝ་ད་མི་འཇའ་ཡི་ཟེར་ཞུ་ནི། ཏེ་ཐིམ་ཕུག་ཁྲོམ་སྡེ་གིས་ཡོངས་འབྲེལ་གྱི་ཐོག་ལས་ལན་གསལ་འབད་མི་ནང་བཙོག་ཆུ་དེ་སྦེ་འཐེན་མི་འདི་ཡང་ཁྱིམ་གྱི་ཇོ་བདག་ཚུ་གིས་འགན་ཁུར་མ་འབག་མི་ལུ་བརྟེན་ཨིན་ཟེར་བཤད་ཅི། དེ་ཡང་ཁྱིམ་ཐོག་གུ་ལས་ཆརཔ་ཚུ་ཟག་མི་དང་ཨམ་སྲུ་ཚུ་གིས་གཙང་རས་དེ་ལས་གོ་ལ་དགྲ་དུམ་དང་ཐབ་ཚང་ནང་ལས་འཐེན་པའི་རབ་རོབ་ཚུ་བཙོག་དུང་ནང་ལུ་བཏང་མི་དེ་གིས་ཆརཔ་རྐྱབ་ད་བཙོག་ཆུ་ཚུ་འཐེནམ་མས་ཟེར་ཨིན་མས། ཨིན་རུང་ཁྲོམ་སྡེ་གི་ཁ་ཐུག་ལས་སྟབས་མ་བདེཝ་ཡོད་མི་དེ་སེལ་ནི་སྦེ་ཡོད་ཟེར་བཤད་ཅི། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་གིས་བརྒྱུད་འཕྲིན་ནང་ལུ་སྦེ་རྒྱང་བསྒྲགས་ལུ་སླབ་མི་ནང་ཁྱིམ་གྱི་ཇོ་བདག་ཚུ་ལུ་ཁྱིམ་ཐོག་གུ་ལས་ཆརཔ་ཟག་མི་ཚུ་བཙོག་དུང་ནང་ལུ་བཏང་ནི་ལས་བཀག་དགོ་པའི་ཁྱབ་བསྒྲགས་འབད་ཡི་ཟེར་ཨིན་མས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁྱབ་བསྒྲགས་འབད་མི་ལུ་མ་གནས་པ་ཅིན་ཟླཝ་གཅིག་དང་གཉིས་དེ་ཅིག་གི་རྒྱབ་ལས་ལྟ་རྟོག་འབད་དེ་ཉེས་བྱ་ཚུ་བཀལ་འོང་ཟེར་བཤད་ཅི། ཏེ་ཁྲོམ་དཔོན་གྱིས་འབད་བ་ཅིན་ནོར་འཛིན་ལམ་བདའ་གིས་བཙོག་དུང་འདི་བཙུགས་ཏེ་ལོ་30ལྷགཔ་ཅིག་སོང་ཡོདཔ་ལས་དེ་ཚུ་གསོ་ནི་གི་འཆར་གཞི་ཡོད་ཟེར་ཨིན་མས། ཐིམ་ཕུག་ཁྲོམ་ཁ་ལུ་མི་འབུམ་ལྷགཔ་ཅིག་སྡོད་མི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་སྣུམ་འཁོར་ཚུ་ཕར་ཚུར་འགྱོཝ་ད་དུས་ཚོད་ལེ་ཤ་འགོར་ནི་དེ་གིས་ད་རེས་ཁྲོམ་སྡེའི་འགྲུལ་འཁོར་འགྱོ་མི་མང་སུ་ཐོན་དོ་ཡོདཔ་ཨིན་མས། དེ་གུ་མར་ཁུའི་གོང་ཚད་ཡང་འཛེགས་ཅི་ར་འགྱོ་མི་དང་ཁྲོམ་སྡེའི་འགྲུལ་འཁོར་ཚུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་མི་མང་ཤོས་ཅིག་གིས་ར་འགྲུལ་འཁོར་ཚུ་ནང་འགྱོ་ནི་ལུ་གདམ་ཁ་རྐྱབ་ཨིན་མས། ཏེ་ཁྲོམ་སྡེའི་འགྲུལ་འཁོར་ཞབས་ཏོག་དང་འཁྲིལ་བ་ཅིན་ཁོང་གི་འགྲུལ་འཁོར་ནང་འགྱོ་མི་དེ་ལོ་ལྟབ་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཐིམ་ཕུག་ལུ་ས་གནས་ཁག་ཚུ་ནང་ཁྲོམ་སྡེའི་འགྲུལ་འཁོར་སྒུག་ས་ལུ་འཕྲལ་འཕྲལ་ར་མི་ཚུ་རུ་ཁག་སྦེ་སྡོད་ས་དང་འགྲུལ་འཁོར་གྱི་ནང་ན་སྡོད་ཁྲི་ཅིག་ཐོབ་པའི་རེ་བ་གིས་མི་ཚུ་སྒབ་ཐོ་རྐྱབ་སྟེ་འཛུལ་ས་མཐོང་དོ་ཡོདཔ་ཨིན། ཏེ་འགྲུལ་འཁོར་དེ་ཚུ་ནང་མི་ལྟེམ་ལྟེ་སྦེ་འོང་དོ་ཡོདཔ་ད་དེ་གི་ནང་ལས་ཡང་དྲོ་པ་དང་ཕྱི་རུ་ཁམས་དབྱེ་ཐག་རྐྱབ་སྟེ་ར་འགྱོ་ས་མཐོངམ་ཨིན་མས། འགྲུལ་འཁོར་གྱི་ཞབས་ཏོག་འདི་ལུ་ལོ་12ལང་མི་ཚེ་རིང་གཡུ་སྒྲོན་བཟུམ་གྱིས་དང་སྣང་བསྐྱེད་དེ་འདུག། མོ་ར་འཇིགས་མེད་བློ་གསལ་སློབ་གྲྭ་ཆུང་བ་ནང་དཔེ་ཆ་ལྟ་དོ་ཡོདཔ་ད་ཨ་རྟག་ར་ཁྲོམ་སྡེའི་འགྲུལ་འཁོར་ནང་འགྱོ་མི་ཚུ་གི་གྲས་ལས་གཅིག་མོ་ཨིན་མས། ཏེ་ཊེག་སི་ནང་འགྱོ་བ་ཅིན་ཊེག་སི་ཕེར་ཡང་མངམ་སླབ་མས། ཏེ་བཱས་ར་སི་ཊི་བཱས་ར་ཁག་ཆེ་ཤོས་ཅིག་ཨིན། བཀའ་དྲིན་ཆེ། ཨའི་དང་ཨ་པ་གིས་ང་ལུ་སི་མཱརཊ་ཀཱཌ་ཅིག་བཟོ་སྟེ་བྱིན། ཏེ་ཨ་ནི་ཡུསི་འབདཝ་ད་ལུ་གནམ་མེད་ས་མེད་སྟབས་བདེ་ལགས། ད་རེས་ཐིམ་ཕུག་ལུ་ཁྲོམ་སྡེའི་འགྲུལ་འཁོར་ཁལ་གསུམ་ལྷགཔ་ཅིག་ཡོདཔ་ད་དེ་ཚུ་གི་ཞབས་ཏོག་འདི་དྲོ་པ་ཆུ་ཚོད་7ལས་འགོ་བཙུགས་ཕྱི་རུ་ཆུ་ཚོད་10:30ཚུན་ཚོད་བྱིནམ་ཨིན་མས། ཊེག་སི་དང་སི་ཊི་བཱས་འབདཝ་ད་འདི་གནམ་མེད་ས་མེད་ཁྱད་པར་འདུག་ལགས། ཏེ་ང་བཅས་ལུ་ཏེ་ཕན་ཐོགས་ར་ཐོགས་པས་ཟེར་ཞུ་དོ་ལགས། ནཱ་ཏེ་ཚ་སྟེ་འབད་རུང་ཏེ་ག་ཅི་ཐད་ཁ་ལས་ར་འབད་རུང་སི་ཊི་བཱས་ནང་ཏེ་ཕན་ཐོགས་པས། ཏེ་ཊེག་སི་ནང་འབད་བ་ཅིན་སི་ཊི་བཱས་ནང་ཚར་བཞི་བཞི་ལྔ་ལྔ་འོང་ནི་གི་ཏི་རུ་འདི་ཐོན་པ་ཅིན་ཊེག་སི་ནང་འགྲུལ་དགོ་པས་ལགས། ཨ་ནི་འབདཝ་ད་ང་བཅས་ལྟོ་ལོག་ཆུང་ཀུ་འབད་མི་འདི་ཚུ་ཏེ་བདག་འཛིན་མ་གནམ་མེད་ས་མེད་ལཱ་ཁག་རྐྱབ་ནུག་ལགས། གཞུང་ལས་བཱས་འདི་བཙུགས་གནང་ཞིནམ་ད་ཨ་ཙི་ཅིག་ཏེ་མར་ཁུ་གོང་མཐོ་ཨ་ནི་འབད་ཞིནམ་ད་ང་བཅས་ཨ་ནི་འཇམ་སྦེ་མནོ་སྟེ་གིས་ཏེ་བཱས་འདི་ར་ལག་ལེན་འཐབ་ཨིན་ལགས། བྱོན་པ་ལེགས་སོ། བྱོན་པ་ལེགས་སོ། དེ་གུ་སི་མཱརཊ་ཀཱཌ་ཟེར་མི་ཤོག་བྱང་གི་ལམ་ལུགས་འགོ་བཙུགས་མི་དེ་གིས་ཞབས་ཏོག་ལེན་མི་ཡང་མང་སུ་ཐོན་དོ་ཡོདཔ་ཨིན་མས། ད་རེས་ཤོག་བྱང་ལག་ལེན་འཐབ་མི་7000ལྷགཔ་ཅིག་ཡོདཔ་ཨིན་མས། བཀའ་དྲིན་ཆེ། ཁྲོམ་སྡེ་སྐྱེལ་འདྲེན་ཞབས་ཏོག་ནང་བྱོན་མི་འདི་ད་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་ཡར་སེང་འགྱོ་སྟེ་ཡོད་ལགས། ད་ཧེ་མ་འབད་བ་ཅིན་ཉིནམ་རེ་ནང་ལུ་8000 8000དེ་རེ་བྱོནམ་མས་ལགས། ད་ད་ལྟོ་འབདཝ་ད་འདི་ང་བཅས་ཀྱིས་རྩིས་རྐྱབ་བལྟ་འབདཝ་ད་ལུ་16000དེ་རེ་འགྱོ་དོ་ཟེར་ཞུ་ནི་ཨིན་ལགས། ཏེ་ཁྲོམ་སྡེ་སྐྱེལ་འདྲེན་ཞབས་ཏོག་འདི་ནང་ད་ཡར་སེང་འགྱོ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་འགྲུལ་འཁོར་བཱས་ཀྱི་འགྲུལ་ལམ་གསརཔ་སྦེ་འགོ་བཙུགས་ཏེ་ཡོད་པས་ལགས། ཏེ་བཱས་འགྲུལ་འཁོར་འགྲུལ་ལམ་འདི་ད་མར་ང་བའི་ཕུ་ལས་སྦེ་ཡར་དང་རི་ནང་ལྷོད་ལྷོད་ སྐར་མ་8ཀྱི་བར་ན་ལུ་འགྲུལ་འཁོར་བཱསི་རེ་རེ་བཙུགས་ཏེ་ཡོད་ལགས། ད་རེས་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་གིས་དྲོ་པ་ཆུ་ཚོད་7ལས་10ཚུན་དང་ཕྱི་རུ་ཆུ་ཚོད་4:30ལས་7ཚུན་སྣུམ་འཁོར་མངམ་སྦེ་འགྱོ་བའི་དུས་ཚོད་ཁར་འགྲུལ་འཁོར་བཱསི་ཚུ་གི་དོན་ལུ་གཙོ་རིམ་གྱི་རྒྱུན་ལམ་བྱིན་ནི་ལུ་གཙོ་བོ་བཏོན་དོ་ཡོདཔ་ཨིན་མས། འགྲུལ་འཁོར་བཱསི་གི་དོན་ལས་ལམ་འདི་སོ་སོ་སྦེ་ར་གནང་དགོ་པས་ལགས། ཏེ་ད་ལྟོ་གི་ཐད་ཁར་ལྷོདཔ་ད་ལུ་འདི་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་བཱསི་དང་འགྲུལ་འཁོར་བཱསི་དང་དེ་ལས་སྣུམ་འཁོར་ཆུང་ཀུ་འདི་ཚུ་ག་ར་གཅིག་ཁར་འགྱོཝ་མས་པ་ལགས། ཏེ་ད་སྣུམ་འཁོར་ཆུང་ཀུ་མ་ལྷོད་ཟེར་ཅིག་གིས་ལམ་བཀག་ད་པ་ཅིན་འགྲུལ་འཁོར་བཱསི་ཏེ་འདི་ནང་ར་ལུསཔ་མས་པ་ལགས། ཨ་ནི་འབད་བའི་སྒང་ལས་དེ་ལས་དུས་ཚོད་ཁར་ལྷོད་མ་ཚུགས། ཨ་ནི་འབད་ནི་འདི་གིས་ད་ལྟོ་ཨ་ཙི་ཅིག་ད་མི་གིས་བློ་གཏད་མ་ཚུགས་པའི་ཉེན་ཁ་ཅིག་མཐོངམ་མས་ལགས་ང་གིས། ཏེ་ལམ་ར་སོ་སོ་སྦེ་གནང་དེ་ལས་བཱསི་གི་དུས་ཚོད་གུ་ཀྲིག་ཀྲི་ཀྲི་སྦེ་ལྷོད་འབད་བ་ཅིན་དེ་ལས་མི་གིས་བློ་གཏད་ཚུགས་ནི་མས་པ་ལགས། ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ནང་གནས་ཚུལ་བཟངམ་ཅིག་འདི་རྒྱལ་ཁབ་གློག་ཤུགས་ལུ་བརྟེན་པའི་ཁྲོམ་སྡེ་འགྲུལ་འཁོར་དང་པ་འདི་ཟླཝ་དྲུག་དེ་ཅིག་ནང་ལྷོད་ནི་སྦེ་ཡོད་མི་འདི་ཨིན་མས། དེ་གིས་སྦེ་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མང་སུ་སྦེ་ཐོན་པའི་ཁར་རྒྱལ་ཁབ་གཙང་སྦྲ་དང་ལྡནམ་སྦེ་བཞག་ནི་མི་རྒྱུད་ལུ་ཡང་ཕན་ཐོགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། དབང་འདུས་ཕོ་བྲང་དང་སྤུ་ན་ཁ་དེ་ལས་གཞལམ་སྒང་རྫོང་ཁག་ཚུ་ནང་ཁ་ཙ་དཀའ་གནད་ཐོན་ཡོད་པའི་སྙན་ཞུ་འབད་དེ་འདུག། དེ་འབདཝ་ལས་གསོ་བའི་ལྷན་ཁག་གིས་རྫོང་ཁག་དེ་ཚུ་ནང་ལུ་གི་མི་སེར་ཚུ་གཙང་སྦྲ་འཕྲོད་བསྟེན་བསྟེན་དགོ་པའི་སླབ་དོ་ཡོདཔ་ཨིན་མས། ཏེ་ཡུ་ཨེསི་ལུ་ཡོད་པའི་མེ་ཡོ་ཀི་ལི་ནིཀ་ཟེར་མི་གསོ་བའི་ལས་སྡེ་དང་འཁྲིལཝ་ད་ནད་གཞི་འདི་ཨ་ལུ་ཚུ་ལུ་འབུ་ཉེན་ཆེ་བའི་ནད་ཅིག་ཨིན་ཟེར་བཤད་ཅི། འདས་པའི་ཟླཝ་ནང་རྫོང་ཁག་གསུམ་གྱི་ནང་ལས་ཨ་ལུ་50དེ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་ད་དེ་ཡང་གཞལམ་སྒང་དང་དབང་འདུས་ཕོ་བྲང་གི་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དང་སྤུ་ན་ཁ་ལོ་བི་ས་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་ལུ་ཐོབ་ནུག། ཏེ་ཁ་ཙ་རྐང་ནད་ཀྱི་ནད་རྟགས་ཚུ་ཡང་ཁ་ནང་རྨ་ཚུ་ཐོན་ནི་དང་ལགཔ་དང་རྐངམ་ཚུ་གུ་ལུ་སྤོ་རོ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་འགོ་དང་པ་ར་དྲེག་པ་རྐྱབ་ནི་དང་ལྷ་པ་ནང་ལས་ཧབ་ཚུ་ཐོན་ཏེ་འགོ་བཙུགསཔ་ཨིན་མས། རྒྱལ་འཛིན་ནད་རིགས་བཀག་ཐབས་ལྟེ་བ་གིས་རྒྱབ་སྣོན་འབད་མི་དང་འཁྲིལ་ཏེ་རྫོང་ཁག་གསོ་བའི་ལྟེ་བ་ཚུ་གིས་ནད་གཞི་འདི་སྐོར་ལས་ཞིབ་དཔྱད་འབད་ནུག། དེ་སྒང་ཡོདཔ་ཅིག་ནད་གཞི་ཐོབ་མི་ག་ར་ལུ་རྐངམ་ནང་རྨ་ཐོན་ནི་དང་དྲེག་པ་རྐྱབ་ནི་ཚུ་བརྩིས་ཏེ་ལགཔ་དང་རྐངམ་དེ་ལས་དབུགས་ཚུ་ནང་ལས་ཕར་སྤོ་རོ་ཚུ་ཐོན་ཏེ་ཡོདཔ་སྦེ་མཐོང་ནུག། ཨིན་རུང་ནད་གཞི་ཐོབ་མི་གཅིག་ལུ་ཡང་སྟབས་མ་བདེཝ་སྦོམ་སྦེ་ཐོན་ཏེ་མེདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ནད་གཞི་ཐོབ་མི་དང་གཞན་མི་ཨ་ལུ་ཚུ་ལུ་ནད་གཞི་འདི་བཀག་ནི་གི་དོན་ལས་དུས་རྒྱུན་དུ་ར་ལགཔ་འཁྱུ་ནི་དང་ཁ་རས་ལག་ལེན་འཐབ་དགོ་པའི་སླབ་སྟེ་ཡོདཔ་ཨིན་མས། ད་རུང་ཨ་ལུ་དང་མི་ཚུ་ལུ་ནད་གཞི་ཡོད་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་པའི་ཁར་གློ་ཁོག་པའི་སྐབས་ཁ་དང་ལྷ་པ་བསུབ་དགོཔ་མ་ཚད་འཕྲལ་འཕྲལ་ར་ལགཔ་རྡོག་དགོཔ་ཐོན་མི་ཅ་ཆས་ཚུ་གུ་ལུ་སྨན་ཆུ་ཚུ་གཏོར་དགོ་པའི་སླབ་ནུག། ཏེ་གསོ་བའི་ལྷན་ཁག་གིས་བཤད་མི་ནང་ཁ་ཙ་རྐང་ནད་ཀྱི་ནད་འབུཔ་འདི་ཡང་ངོ་མ་ར་ཁ་ཆུ་དང་ཨ་ཝ་ཚུ་བརྒྱུད་དེ་འབུ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། མོང་སྒར་ལུ་ཉལ་ཁྲི་65ཤོང་པའི་རྒྱལ་བཙུན་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་ལཱ་ཚུ་ཤུགས་ལང་པའི་བསྒང་ར་འདུག། ཏེ་སྨན་ཁང་རྐྱབ་ནི་གི་ལཱ་འདི་ཡང་ནད་ཡམས་ལས་བརྟེན་ཟླཝ་5དེ་ཅིག་གི་ཕྱིས་སོང་བའི་ཤུལ་མ་ན་ཧིང་ལོ་མཇུག་བསྡུ་ཁམས་ཅིག་ཁ་ལས་འགོ་བཙུགས་ཏེ་འདུག། སྨན་ཁང་འདི་ཡང་སྤྱི་ལོ་2025སྤྱི་ཟླ་7པའི་ནང་རྐྱབ་ཚར་བའི་རེ་བ་འདུག། ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་དོན་ལུ་ས་ལང་རྟེན་འབྲེལ་འདི་ན་ཧིང་སྤྱི་ཟླ་6པའི་ནང་རྩིས་ཡོདཔ་ཨིན། ཏེ་སྨན་ཁང་རྐྱབ་ནི་གི་ལཱ་ཚུ་ན་ཧིང་སྤྱི་ཟླ་8པའི་ནང་ལས་འགོ་བཙུགས་ནི་སྦེ་བསྡུས་ཡོདཔ་ཨིན་རུང་ནད་གཞི་ཀོ་བིཌ་19ལས་བརྟེན་འཆར་གཞི་དང་འཁྲིལ་ཏེ་འགྱོ་མ་བཏུབ་པར་འདུག། ཨིན་རུང་ད་རེས་བཟོ་སྐྲུན་གྱི་ལཱ་ཚུ་ཤུགས་ལང་དོ་ཡོདཔ་ད་སྨན་ཁང་འདི་ཡང་མོང་སྒར་ཁྲོམ་ཁ་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་སྨན་ཁང་རྐྱབ་ནི་གི་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཟེར་ཨིན་མས། ཏེ་ད་རེས་རི་སེནཊ་ལི་སྦེ་འགོ་བཙུགས་སྦེ་ཨའི་ཐིངཀ་ ང་བཅས་ཀྱིས་སྨན་ཁང་རྐྱབ་ནི་གི་ལཱ་ཚུ་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་ཡོད། ང་གིས་ས་གོ་འདི་ནང་ཚལ་མ་བསལ་ནི་དང་ས་ཁོངས་གོང་འཕེལ་གྱི་ལཱ་ཚུ་འབད་བའི་སྒང་གི་པར་ཚུ་ཐོབ་སྟེ་ཡོད། ཏེ་བཟོ་རིག་འགོ་དཔོན་གྱི་སྡེ་ཚན་འདི་ཡང་ས་ཁོངས་འདི་ནང་ལྷོད་ཡོད་པའི་རེ་བ་ཡོདཔ་ལས་ལཱ་ཚུ་འཆར་གཞི་དང་འཁྲིལ་ཏེ་འགྱོ་དོ། So work is going as planned. ཏེ་སྨན་ཁང་འདི་རྐྱབ་ཚར་བའི་སྒང་ལས་ཤར་ཕྱོགས་རྫོང་ཁག་དྲུག་ནང་ཨ་ལུ་དང་མོ་ནད་མཁས་མཆོག་གི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ཚུགས་ནི་ཨིན་མས། ད་རེས་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལོ་རེ་ནང་ལུ་ཨ་ལུ་1000དེ་ཅིག་སྐྱེ་དོ་ཡོདཔ་ད་དེ་ཡང་ཤར་ཕྱོགས་ལུང་ཕྱོགས་ནང་སྨན་ཁང་དྲུག་ཡོད་མི་ཚུ་གི་གྲས་ལས་མཐོ་ཤོས་ཅིག་ཨིན་མས། དེ་འབདཝ་ལས་ཨའི་དང་ཨ་ལུའི་སྨན་ཁང་འདི་གིས་ཨ་ལུ་སྐྱེ་ནི་དང་འབྲེལ་བའི་ཞབས་ཏོག་ཚུ་ལེགས་ཤོམ་སྦེ་ར་བྱིན་ཚུགས་ནི་ཨིན་མས། ཌོག་ཊར་ནཱ་ལྷོདཔ་ཞིནམ་ལས་ཏེ་ཡར་ཐིམ་ཕུག་འགྱོ་མ་དགོ་པར་ཁ་ཙ་ཙ་ནུག་ཟེར་སྦེ་འགྱོ་ནི་བཟུམ་ཅིག་འདུག་ལགས། ཨ་ལུ་འདི་ཡར་ཐིམ་ཕུག་རེ་ཕར་འབད་བ་ཅིན་ཏེ་ང་བཅས་ནཱ་ཨིསི་ཊརན་སའིཌ་ནང་འབད་ནི་དེ་གིས་ལམ་ཡང་ཐག་རིངམ་སྦེ་ཏེ་ ས་མར་ནང་འབད་བ་ཅིན་ཆརཔ་རེ་རྐྱབ་ཨ་ནི་འབདཝ་ད་ལམ་ཡང་ལེགས་ཤོམ་མི་འོང་པས་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ཨའི་དང་ཨ་ལུ་གི་སྨན་ཁང་གསརཔ་ཅིག་འགོ་བཙུགས་པ་ཅིན་ལེགས་ཤོམ་འོང་ནི་སྦེ་ཟེར་ཞུ་ནི་སྦེ་ཨིན་ལགས། ཏེ་ཨའི་དང་ཨ་ལུའི་སྨན་ཁང་འདི་རྒྱལ་ཁབ་ནང་ནུས་ཤུགས་དང་ལྡན་པའི་སྨན་ཁང་འགོ་དང་པ་ཅིག་སྦེ་འོང་ནི་ཨིནམ་ད་སྨན་ཁང་འདི་ཡང་འགྲོ་སོང་དངུལ་ཀྲམ་ས་ཡ་935ལྷགཔ་ཅིག་བཏང་སྟེ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་བསོད་ནམས་ཚེ་རིང་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ལྷུན་རྩེ་སྟག་མ་ཆུ་སློབ་གྲྭ་ལྟེ་བའི་སློབ་རིམ་10པའི་སློབ་ཕྲུག་བུམོ་ཅིག་སྦུལ་གྱིས་སོ་བཏབ་པའི་ཤུལ་མ་གྱོངས་སོཔ་ཨིན་མས། ཏེ་གནས་ཚུལ་བྱུང་ཁུངས་དང་འཁྲིལ་བ་ཅིན་རྐྱེན་ངན་འདི་ཡང་བུམོ་འདི་གཟའ་ཉིམ་གི་ཕྱི་རུ་ཆུ་ཚོད་9:30དེ་ཅིག་ཁར་ལག་རྩེད་བཱསི་ཀེཊ་བོལ་གྱི་རྩེད་ཐང་ནང་ལུ་སློབ་ཆེན་ཆོས་རྒྱུགས་ཀྱི་དོན་ལས་དཔེ་ཆ་ལྷབ་སྡོད་པའི་སྐབས་བྱུང་ནུག་ཟེར་ཨིན་མས། སློབ་ཕྲུག་བུམོ་འདི་ཕྱི་རུ་ཆུ་ཚོད་9:30དེ་ཅིག་ཁར་ལྷུན་རྩེ་སྨན་ཁང་ནང་བསྐྱལ་བའི་སྐབས་གནས་སྟངས་སྒྲིང་སྒྲིང་སྦེ་ར་སྡོད་དེ་ཡོདཔ་ཨིན་མས། ཨིན་རུང་དེ་གི་དྲོ་པ་ར་གནས་སྟངས་སྐྱོ་སུ་སྦེ་འགྱོ་བའི་ཤུལ་མ་མོང་སྒར་སྨན་ཁང་ནང་བསྐྱལ་བའི་ལམ་ཁར་གྱོངས་སོཔ་ཨིན་མས། པདྨ་དགའ་ཚལ་ཤུ་མར་རྒེད་འོག་གི་མི་སེར་ཚུ་གིས་ཁོང་རའི་འཚོ་བའི་གནས་སྟངས་ཡར་དྲག་གཏང་ནིའི་དོན་ལུ་མི་སྡེའི་ཚོང་འབྲེལ་འཐབ་ནི་གི་གོ་སྐབས་ཐོབ་སྟེ་ལོ་གསུམ་ལང་ནུག། དེ་ཡང་ཁོང་གིས་སྒེར་གྱི་ལས་སྡེ་ཅིག་བཟོ་སྟེ་ཡོད་མི་དེ་གིས་ཁོ་ཐག་པ་ལུ་རྒྱལ་ཁམས་ས་གཏེར་ལས་འཛིན་གྱི་ས་གཏེར་གྱི་ལཱ་འབད་ས་ལུ་ལཱ་འབད་ནི་གི་གོ་སྐབས་ཐོབ་སྟེ་ཡོད་ནི་དེ་གིས་ཨིན་མས། ཏེ་ལཱ་འདི་འོང་འབབ་ཆེ་བའི་ལཱ་ཅིག་འབདཝ་ལས་གཞན་མི་རྒེད་འོག་ཚུ་གིས་ཡང་སྒེར་གྱི་ལས་སྡེ་དེ་ནང་འཛུལ་དགོཔ་སྦེ་ཨིནམ་ད་གནད་དོན་འདི་ཡང་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཞུ་བ་ཕུལ་ནུག། རང་བྱུང་ནོར་བུ་གོང་འཕེལ་སྒེར་གྱི་ལས་སྡེ་འདི་ཤུ་མར་རྒེད་འོག་གི་མི་སེར་ཚུ་གིས་སྤྱི་ལོ་2019ལུ་རྒྱལ་ཁམས་ས་གཏེར་ལས་འཛིན་གྱི་ཁོ་ཐག་པ་ལུ་རྡོ་དཀར་བཏོན་ནི་གི་ལཱ་འདི་ལེན་པའི་ཤུལ་གཞི་བཙུགས་འབད་ནུག། ཏེ་ལས་སྡེ་འདི་ཡང་ཤུ་མར་རྒེད་འོག་ནང་ལས་འཐུས་མི་2000མ་ལངམ་ཅིག་གིས་དངུལ་ཀྲམ་ས་ཡ་30ལྷགཔ་ཅིག་བསྡུ་ལེན་འབད་དེ་སྦེ་གཞི་བཙུགས་འབད་ཡོདཔ་ཨིན་མས། ད་རུང་ཁོང་འཐུས་མི་ཆ་ཁྱབ་ཀྱིས་དངུལ་ཀྲམ་ས་ཡ་20ལྷགཔ་ཅིག་སྐྱིན་འགྲུལ་ཡང་ཞུ་སྟེ་ད་རེས་ས་གཏེར་གྱི་ལཱ་འབད་ས་ལུ་རྡོ་བརྐོ་ནི་གི་འཕྲུལ་ཆས་བརྒྱད་དང་སྣུམ་འཁོར་ཊི་པར་ཊག་བཞི་གླ་ཁར་བཏང་སྟེ་སྦེ་འདུག། དེ་འབདཝ་ལས་ད་རེས་འཕྲུལ་ཆས་ཚུ་གིས་ཟླཝ་རེ་ནང་འོང་འབབ་དངུལ་ཀྲམ་ས་ཡ་5.5དེ་ཅིག་བཟོ་ཚུགས་དོ་ཡོདཔ་སྦེ་བཤད་ཅི། འོང་འབབ་ཐོབ་མི་ཚུ་ཡང་ལས་སྡེ་འཛིན་སྐྱོང་འཐབ་དོ་ཡོདཔ་མ་ཚད་ཟླཝ་རེ་ནང་དངུལ་ཀྲམ་འབུམ་4སྐྱིན་འགྲུལ་ལོག་བཏབ་ཨིན་མས། དེ་གིས་སྦེ་ད་རེས་གཞན་མི་རྒེད་འོག་གི་མི་སེར་ཚུ་ཡང་ལས་སྡེ་དེ་གི་འཐུས་མི་སྦེ་འཛུལ་དགོཔ་སྦེ་ཨིན་མས། ཏེ་ང་བཅས་ག་ར་རྒེད་འོག་ཤོག་ཚུན་སྦེ་སྐྱིད་ཕོག་རུང་ཁེ་སང་བཏོན་རུང་ཏི་རུ་ཤི་གི་ཅིག་ཁེ་སང་བཏོན་རུང་ང་བཅས་འདྲ་མཉམ་སྦེ་བགོ་བཤའ་རྐྱབ་ནི་སྦེ། ཏེ་ཨ་ནི་ཇིབ་སམ་འདི་ཤུ་མར་རྒེད་འོག་གི་མེན་པས་ཟེར་ཞུ་ནི་ལགས། ཏེ་ས་གཏེར་འབད་རུང་ཆུ་འབད་རུང་སི་ཊེཊ་གི་ཨིན་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ཤུ་མར་རྐྱངམ་ཅིག་གོ་སྐབས་འབད་གོ་སྐབས་བྱིནམ་ད་མི་བཏུབ། ཏེ་ང་བཅས་ར་དགོ་པས་ཟེར་མི་སེར་འདི་ཚུ་གིས་ལེ་ཤ་ཅིག་ར་ཨ་ནི་སྐད་རྐྱབ་སྟེ་ཟེར་ཞུ་ནི་ལགས། ཏེ་རྒཔོ་གིས་ཞུ་མི་ནང་འགོ་ཐོག་རྒྱལ་ཁམས་ས་གཏེར་ལས་འཛིན་དང་པདྨ་དགའ་ཚལ་གྱི་མི་སེར་ཚུ་གིས་ཤུ་མར་རྒེད་འོག་འདི་ལོ་གཉིས་ཀྱི་རིང་ལུ་ལས་སྡེ་གཞི་བཙུགས་འབད་དེ་ལཱ་འབད་ནི་སྦེ་ཐག་བཅད་ནུག། ཨིན་རུང་ད་ལོ་གསུམ་ཡང་ལང་དོ་ཡོདཔ་ལས་གོ་སྐབས་འདི་རྒེད་འོག་ག་ར་ལུ་འདྲ་མཉམ་བྱིན་དགོཔ་སྦེ་འདུག་ཟེར་ཨིན་མས། ད་རྩ་ཁྲིམས་ཆེན་མོ་ཡང་ད་ག་ར་གིས་བརྗེད་བརྗེད་འོང་ཟེར་ཞུ་མནོཝ་མས་ལགས། ད་ང་བཅས་འབྲུག་རྒྱལ་ཁབ་ནང་ལས་ཐོན་མི་གི་རྒྱུ་དངོས་འདི་ང་བཅས་མི་སེར་ག་ར་ལུ་དབང་ཚད་ཨིན་ཟེར་ཞུ་ནི་ལགས། ད་དབང་ཚད་ཟེརཝ་ད་ལུ་མི་སེར་འདི་ང་བཅས་ན་ནོང་རྒེད་འོག་གི་མི་སེར་ར་མི་སེར་ར་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ད་ང་བཅས་ར་ད་མ་ས་གཏེར་གྱི་ད་ཇིབ་སམ་འདི་མ་ཁོང་ལུ་སྤྲོདཔ་ད་ལུ་ད་ལོ་ག་དེམ་ཅིག་དེ་ཅིག་སྤྲོད་ཡི་ག། ཏེ་གནད་དོན་དེ་གུ་གསུང་གྲོས་རྒྱས་ཤིང་རྒྱསཔ་སྦེ་ར་གནང་བའི་ཤུལ་རྫོང་ཁག་ཚོགས་འདུ་གིས་རྒྱལ་ཁམས་ས་གཏེར་ལས་འཛིན་གྱི་ཡིག་ཚང་ལྟེ་བ་དང་བསྟན་རྒྱས་ལྷན་ཁག་བརྩིས་ཏེ་གཞན་མི་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་ཡིག་ཕུལ་ནི་སྦེ་ཐག་བཅད་ནུག། དེ་ལས་རྫོང་ཁག་ཚོགས་འདུ་གི་ཁ་ཐུག་ལས་ཏེ་གཞན་མི་རྒེད་འོག་དེ་ཚུ་གི་ཁ་ཐུག་ལས་ད་ཨ་ནི་ཚུ་སྦེ་གི་ཏེ་ད་རེས་ཀྱི་ད་རུང་ཨེསི་ཨེམ་སི་ཨེལ་གྱི་མངའ་འོག་ལུ་འཛིན་སྐྱོང་གི་འོག་ལུ་ཏེ་སྒེར་སྡེ་གི་སྡེ་ཚན་ཅིག་ཏེ་ལཱ་འབད་དོ་བཟུམ་སྦེ་ཏེ་གཞན་མི་དེ་ཚུ་ཡང་ཏེ་གོ་སྐབས་སྤྲོད་གནང་ཟེར་མི་གི་མི་སེར་གྱི་ཞུ་བ་ཨིན་པས་ཟེར་མི་གི་ང་བཅས་རྫོང་ཁག་ཚོགས་ཆུང་གིས་ཏེ་གཞན་མི་གི་ཏེ་ལྷན་ཁག་དང་ལས་ཁུངས་ཁག་ཏེ་ཕུལ་ནི་ཟེར་ཏེ་དེ་སྦེ་བྱས་ནི་ལགས། ཏེ་གྲོས་ཐག་དེ་སྦེ་བཅད་མི་འདི་ལུ་འཐུས་མི་མང་ཤོས་ཅིག་གིས་རྒྱབ་སྐྱོར་ཡོདཔ་ཨིན་མས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། ཧེ་མའི་བདུན་ཕྲག་ནང་བསམ་གྲུབ་ལྗོངས་མཁར་བོན་པོ་རོང་གཡུས་ཚན་ནང་ལུ་ས་རུད་ཅིག་ཆད་མི་དེ་གིས་མི་གཉིས་ཀྱི་ཚེ་སྲོག་ལུ་བར་ཆད་བྱུང་ཡོདཔ་མ་ཚད་ཁྱིམ་གཉིས་ཡང་མེདཔ་བཏང་ནུག། དེ་གིས་སྦེ་ད་རེས་གཡུས་ཚན་འདི་ནང་ལས་བཟའ་ཚང་བརྒྱད་འབད་མི་ཅིག་དོ་རུང་ར་ས་རུད་ཆད་འོང་མནོ་སྟེ་ཉེན་ཁ་མེད་པའི་ས་གནས་ནང་གནས་སྐབས་ཀྱི་གུར་ཕུབ་སྟེ་སྡོད་དོ་ཡོདཔ་ཨིན་མས། ཏེ་མི་ཚུ་གིས་སླབ་མིའི་ནང་དེ་སྦེ་གཡུས་ཀྱི་གུ་ལས་མར་ས་རུད་ཆད་མི་དེ་ཡང་འཁོར་ལམ་ཅིག་སེལ་བའི་བསྒང་ཡོད་ནི་དེ་གིས་ཨིནམ་འོང་ཟེར་བཤད་ཅི། ཨ་ནི་བཟའ་ཚང་ཚུ་འགྱིབ་ཤོག་གི་གུར་ཕུབ་ཡོད་མི་འདི་ནང་ལུ་སྡོད་དེ་ཞག་བརྒྱད་སོང་ནུག། དེ་ཡང་ཧེ་མའི་གཟའ་མིག་དམར་གྱི་ཚེ་ཨམ་སྲུ་ཅིག་དང་མོ་གི་བུམོ་འདི་ས་རུད་ཀྱི་འོག་ལུ་ཚུད་དེ་གྱོང་སོངམ་ལས་གཡུས་ཁའི་མི་ཚུ་ཡང་ཉེན་ཁ་མེད་པའི་ས་གོ་ནང་ལུ་སྤོ་འགྱོ་ནུག། ཏེ་མི་ཚུ་གིས་སླབ་མི་ནང་ས་རུད་འདི་ཡང་ཆརཔ་མ་ཆད་པར་རྐྱབ་པའི་ཤུལ་འཁོར་ལམ་སེལ་སའི་ས་གོ་ནང་ལས་ཆད་དེ་ཡོདཔ་ཨིན་མས། ང་གིས་འབད་བ་ཅིན་ས་རུད་འདི་འཁོར་ལམ་སེལ་བའི་སྒང་ཡོད་མི་འདི་གིས་ཆད་ཆདཔ་བཟུམ་ཅིག་འདུག། དང་ཞག་ས་རུད་ཆད་མི་འདི་གིས་ཁྱིམ་མེདཔ་བཏང་སྟེ་ཡོདཔ་ལས་ད་རེས་ང་རའི་གཟུགས་ཁར་གྱོན་ནི་གི་གོ་ལ་ར་མེད། ཨིན་རུང་ཁྱིམ་ཚང་ཚུ་གིས་ཆ་རོགས་འབད་དོ། ས་རུད་འདི་ལམ་སེལ་སའི་ས་གོ་ནང་ར་རོགས་ཚུ་གིས་ཨིན། ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་གནས་སྟངས་འདི་ལུ་ཐབས་ལམ་སྟོན་པའི་རེ་བ་ཡོད། ཏེ་ཝང་ཕུ་རྒེད་འོག་བདག་སྐྱོང་དང་འཁྲིལ་བ་ཅིན་འཁོར་ལམ་སེལ་བའི་སྒང་ཡོད་མི་འདི་གིས་སྟབས་མ་བདེཝ་འབྱུང་ནི་གི་ཉེན་ཁ་ཡོདཔ་ལས་ད་རེས་སྐབས་ཅིག་གི་དོན་ལས་བཀག་ཆ་འབད་དེ་ཡོདཔ་ཨིན་མས། ཨིན་རུང་ལཱ་འདི་ཟླཝ་གཅིག་གི་རྒྱབ་ལས་ལོག་སྟེ་ར་འགོ་བཙུགས་ནིའི་འཆར་གཞི་འདུག། ཏེ་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་རུད་བཀག་ནི་གི་ཐབས་ལམ་ཅིག་མ་བཏོན་ཚུན་ཚོད་དང་གནམ་བྱཱར་ཆརཔ་གི་དུས་ཚོད་མ་རྫོགས་ཚུན་ཚོད་སྒུག་ནང་ར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ཨམ་སྲུའི་རྒྱལ་ཡོངས་རྐང་རྩེད་སྡེ་ཚན་གྱིས་ཤུལ་མའི་ཟླཝ་ནང་ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ནང་ལུ་བཅའ་མར་གཏོགས་ནི་སྦེ་ཡོདཔ་ད་ཁོང་གིས་འགྲན་བསྡུར་འདི་ནང་ལས་རྒྱལ་ཁ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་འབྲུག་པའི་སྡེ་ཚན་འདི་གིས་སླབ་མི་ནང་རྐང་རྩེད་ཀྱི་སྦྱང་བ་ཚུ་ཨ་རྟག་བཟུམ་སྦེ་མེན་པར་ད་རེས་ཟླཝ་གཉིས་ཀྱི་རིང་ལུ་སྦྱང་བ་མ་བཏུབ་བཏུབ་སྦེ་ར་འབད་དེ་ཡོདཔ་ད་གྲ་སྒྲིག་ཚུད་དེ་སྦེ་ཡོདཔ་ཨིན་མས། ལྷོ་ཨེ་ཤི་ཡ་ཨམ་སྲུའི་རྐང་རྩེད་འགྲན་བསྡུར་ཐེངས་བདུན་པ་འདི་བལ་པོ་ལུ་སྦེ་འགོ་འདྲེན་འཐབ་ནི་ཨིན་མས། ཨ་ནི་འབྲུག་པའི་ཨམ་སྲུའི་རྐང་རྩེདཔ་ཚུ་གིས་བདུན་ཕྲག་གཅིག་ནང་ལས་ཉིནམ་དྲུག་སྦྱང་བ་འབདཝ་ཨིན་མས། དེ་ཡང་ཉིནམ་ཨ་རྟག་ར་ཕྱི་རུ་ཆུ་ཚོད་6་ལུ་ལྕང་ཇི་ཇི་རྩེད་ཐང་ནང་འཛོམས་ཏེ་སྦྱང་བ་མ་བཏུབ་བཏུབ་སྦེ་ར་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་རྐང་རྩེདཔ་ཨམ་སྲུ་ཆ་ཁྱབ་ཀྱིས་ཡང་དུས་ཅི་སྦྱང་བ་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ཧེ་མའི་ཉམས་མྱོང་ཚུ་ཡོདཔ་ལས་གྲུབ་འབྲས་ཡང་ལེགས་ཤོམ་ཐོན་ཚུགས་པའི་རེ་བ་ཡོད་ཟེར་བཤད་ཅི། ད་ནེ་པཱལ་དང་མཉམ་ཧེ་མ་ཡང་རྐྱབ་ཅི་སྨོ་ལགས། ཏེ་ནེ་ཁོང་དང་མཉམ་རྐྱབ་ད་གོལ་གསུམ་གྱིས་སྦེ་ཕམ་ཅི་ལགས། ཏེ་སི་རི་ལང་ཀ་འདི་ཧེ་མ་ནཱ་ང་བཅས་འབྲུག་རྒྱལ་ཁབ་ནང་འོང་མི་རྐྱབ་ཅི་ལགས། ཏེ་ཚར་གཅིག་ཚར་མེཆ་གཉིས་རྐྱབ་ད་ལུ་འགོ་དང་པ་ང་བཅས་ཕམ་ཅི། ཏེ་རྟིང་བདའ་སྟེ་ང་བཅས་རྒྱལ་སོ་པ་ལགས། ཨ་ནི་འདི་སི་རི་ལང་ཀ་དང་མཉམ་རྐྱབ་ད་འདི་ཧ་ལམ་ཀོན་ཕི་ཌེནཊ་ཕིལ་འབདཝ་མས། ཏེ་ནེ་པཱལ་དང་མཉམ་རྩ་འགེངས་ཏེ་ར་འབད་ཚུགས་ཟེར་མནོ་བའི་རེ་བ་ཡོད་ལགས། ད་རུང་འབྲུག་པའི་སྡེ་ཚན་ནང་ལུ་རྐང་རྩེདཔ་ག་ར་གིས་གཅིག་གིས་གཅིག་ལུ་མཉམ་འབྲེལ་དང་འགན་ཁུར་འབག་སྟེ་ད་རེས་ཀྱི་འགྲན་བསྡུར་ནང་ལེགས་ཤོམ་སྦེ་རྩེད་འགྲན་འབད་ཚུགས་པའི་རེ་བ་འདུག། ཆུང་ཀུ་ལས་ར་གཅིག་ཁར་སྦོམ་འབད་ནི་དེ་གིས་ཨ་ཞེམོ་ནུམོ་བཟུམ་སྦེ་ར་ག་ར་སྨོ་གཅིག་གཅིག་ལས་རྒྱབ་ལས་བརྟེན་གཅིག་གཅིག་གི་ཆ་རོགས་འབད་གཅིག་གཅིག་ག་མ་མོ་ཊི་བེཊ་རྐྱབ་ག་ར་གྲ་སྒྲིག་ལེགས་ཤོམ་འབད་དོ་ཟེར་ཞུ་ནི་ཨིན། དེ་དང་གཅིག་ཁར་སའུཐ་ཀོ་རི་ཡ་གི་སློབ་སྟོན་པ་དེ་གིས་ལམ་སྟོན་དང་སྦྱོང་བརྡར་བྱིན་མི་དེ་གིས་ཁོང་ཨམ་སྲུའི་རྐང་རྩེདཔ་ཚུ་ལུ་བློ་སྟོབས་སྦོམ་སྦེ་ར་ཐོབ་སྟེ་སྦེ་འདུག། མོ་ར་ཧེ་མ་རོགས་ཝརལཌ་ཀཔ་རྐྱབ་རྐྱབ་པའི་གི་པི་ལེ་ཡར་ཨིན་ལགས། ད་འདི་དེ་ནི་མོ་ར་དེ་སྨོ་མེཆ་པི་རེ་པ་རེ་ཤཱན་དང་གཅིག་དེ་པི་ལེ་ཡར་གྱི་ནེ་མེ་ཧ་གོ་ཚུགས་པས། ཏེ་ཀོཆ་རོགས་ཨེགསི་པི་རི་ཡེནསི་ཡོད་མི་གི་ཨིན་པས་ལགས། ཨ་ནི་དེ་ཚུ་ཡང་ག་ར་ལེགས་ཤོམ་སྦེ་བྱུང་དོ། ཏེ་ཨ་ནི་མེན་ཊ་ལི་མོ་གིས་ཏེ་མེན་ཊ་ལི་གནམ་མེད་ས་མེད་པུཤ་རྐྱབ་མས་ལགས། ཏེ་ཊའིམ་དེ་གནམ་མེད་ས་མེད་པོ་ཟི་ཊིབ་ཡོད་ལགས། ཨ་ནི་ཏེ་ཅིག་དེ་མ་འདྲཝ་ཅིག་སྦེ་ར་རྒྱལ་ཁ་ཐོབ་འོང་ཟེར་མནོཝ་མས་ལགས། ད་རུང་མོ་གིས་སླབ་མི་ནང་ཤུལ་མའི་ཟླཝ་གི་སྤྱི་ཚེས་6་ལས་ཉིནམ་13་གྱི་རིང་ལུ་རྩེད་འགྲན་འབད་ནི་ཨིན་མི་རྐང་རྩེད་འགྲན་བསྡུར་དེ་ནང་ལུ་འབྲུག་པའི་སྡེ་ཚན་གྱིས་རྒྱལ་ཁ་ཐོབ་ཚུགས་པའི་གོ་སྐབས་ཅིག་སྦེ་ལེན་དོ་ཟེར་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་སྤྱི་ལོ་2010་ལས་རྩེད་འགྲན་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ཚར་གཅིག་ར་རྒྱལ་ཁ་ཐོབ་མ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། ཤུལ་མའི་བདུན་ཕྲག་ནང་ལས་རིམ་འདི་ལོག་སྟེ་ར་ཕུལཝ་ད་གཅིག་ཁར་སྐུ་གཟུགས་བཟང་པོ་སྦེ་མཇལ་གེ། བཀའ་དྲིན་ཆེ།